ཀྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ལགས་ག་ར་ལུ། ད་རིས་ང་བཅས་ར་ཁྲུས་འབབ་ཀྱི་ཉིནམ་འདི་སངས་རྒྱས་རྣམ་པར་སྣང་མཛད་དང་ཀརྨ་རས་ཁལ་གཉིས་ཀྱིས་བདུད་རྩི་ཞུ་བའི་གི་ཉིནམ་གནམ་མེད་ས་མེད་ཀྱི་ཁྱད་པར་ཅན་ཅིག་ཨིན་ལགས། ཉིནམ་འདི་ཁར་ལུ་ང་བཅས་ར་ཧོད་གཙང་ཏོག་ཏོ་ཚུ་ནང་ལུ་མེ་ཏོག་ཅི་རིགས་སྣ་ཚོགས་དང་དྲི་བཟང་ག་བུར་བླུགས་ཏེ་སྦེ་སངས་རྒྱས་རྣམ་པར་སྣང་མཛད་དང་ཀརྨ་རས་ཁལ་གཉིས་ཀྱིས་བདུད་རྩི་ཞུ་ཞིནམ་ད་དེ་གི་ཆུ་དེ་གིས་ཕྱི་ལས་མར་གྱི་གཟུགས་འཁྱུ་བ་ཅིན་དྲག་གྲིབ་དང་ནཝ་ཚཝ་ག་ར་ཞིཝ་མ་ཚད་ནང་ན་མར་འཐུང་ཚུགས་པ་ཅིན་ལས་ངན་སྡིག་སྒྲིབ་ག་ར་དག་ཚུགས་པས་ལགས། མ་པ་ང་བཅས་ར་ཁྲུས་འབབ་ཀྱི་ཉིནམ་འདི་ལུ་གཙང་ཏོག་ཏོ་སྦེ་བཞུགས་དགོཔ་ཨིན་པས། ཨིན་དེ་ར་འབད་རུང་ང་བཅས་ར་མི་ཚུ་གིས་མནོ་བསམ་བཏང་ཐངས་དང་གོ་བ་ལེན་ཐངས་ཤེས་རྒྱུད་སྦེ་འགྱུར་ཏེ་སྦེ་ཏེ་ཤ་ཁྲག་ལོངས་སྤྱོད་དེ་སྦེ་སྡོདཔ་ཨིན་པས། རྩ་དང་སྤུ་ལས་ར་མི་བཏུབ་པས་ཟེར་ཞུ་ནི། རབ་བྱུང་པ་ཅིན་མི་ཚེ་གཅིག་ར་ཤ་ཆང་བཅད་ནི་དང་འབྲིང་ཙམ་ཅིག་འབད་རུང་དུས་བཟང་གི་སྐབས་ལུ་བཅད་དེ་སྦེ་བཞུགས་ནི། ཐ་མ་ཐ་མ་འདི་ར་ཏེ་ང་བཅས་ར་ཁྲུས་འབབ་ཀྱི་བདུན་ཕྲག་གཅིག་གི་རིང་ལུ་ཏེ་ཤ་མ་ཟ་ཆང་མ་འཐུང་རྟ་མགོ་ལུ་ལོངས་མ་སྤྱོད་བཞུགས་ཚུགས་པ་ཅིན་ཚེ་འདི་གི་བར་ཆད་སེལ་ཚུགས་པའི་གི་ཁར་ལུ་ཕྱི་མ་ཐར་པ་སངས་རྒྱས་ཀྱི་གོ་འཕང་ཡང་ཐོབ་ཚུགས་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ད་རིས་ང་བཅས་ར་ཁྲུས་འབབ་ཀྱི་ཉིནམ་འདི་ལུ་ང་བཅས་མི་སེར་ག་ར་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་སྐྱབས་རྗེ་རིན་པོ་ཆེ་དང་གྲྭ་ཚང་འཕགས་པའི་དགེ་འདུན་སྐུ་ཚེ་རིང་ཅིག་ཞབས་པད་བརྟན། རྒྱལ་ཁབ་ནང་ལུ་ཞི་བདེ་བྱུང་སྟེ་དགའ་སྐྱིད་ཀྱི་ངང་ལུ་བཞུགས་བཅུག་ཟེར་བའི་གི་སྨོན་ལམ་བཏབ་ནི་དང་གཅིག་ཁར་ཁྲུས་འབབ་ཀྱི་ཉིནམ་འདི་ལུ་ག་ར་ལུ་བཀྲ་ཤིས་བདེ་ལེགས་ཡོད་ལགས།